ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་ལོག་སྟེ་ར་ཏེ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་ནི་ལགས། ད་ཅི་ང་བཅས་ཀྱི་རྒྱང་བསྒྲགས་ཀྱི་ཁ་ཐུག་ལས་གོ་སྐབས་ཅིག་ལེན་འབདཝ་ད་ལུ་ཏེ་རྫོང་ཁག་ནང་ལས་ཕར་འགྱོ་རྒེད་འོག་ནང་ལས་ཕར་འགྱོ་འབདཝ་ད་ལུ་ད་འདི་ད་ང་བཅས་ར་གི་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་འབདཝ་ད་ལུ་ཁྲི་འཛིན་འདི་ཏེ་བཙག་འཐུ་ལས་གྲུབ་པའི་གི་ཏེ་རྒེད་འོག་ཚོགས་སྡེ་གི་ཏེ་ཁྲི་འཛིན་འདི་ཚུ་ནང་ལས་གདམ་ཁ་རྐྱབ་བཙག་འཐུ་གྲུབ་སྦེ་འབདཝ་ད་ལུ་འདི་ནང་ལུ་ད་ལོགས་གཅིག་ཁ་ལས་རྫོང་བདག་གིས་ཅིག་འགོ་ཁྲིདཔ་མཛད། ལོགས་གཅིག་ཁ་ལས་ཁྲི་འཛིན་ཅིག་བསྐོ་འབདཝ་ད་ལུ་འདི་ནང་ལུ་སྟབས་བདེ་མ་བདེ་ཚུ་ག་དེ་སྦེ་ཡོད་ག་འདི་ཚུ་ཡང་ཏེ་ཁག་ཆེ་ཧ་གོ་དགོཔ་ཁག་ཆེ་མནོ་སྟེ་གིས་སྦེ་འདི་ཚུ་ང་བཅས་ཀྱིས་གོ་སྐབས་ལེན་ཏེ་གིས་སྦེ་ཏེ་དེ་སྦེ་ཕུལ་དོ་ཞུ་ནི་ལགས། ཅིག་ཁག་ཆེ་བ་ཅིག་ད་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་མཛད་ནི་གི་མཛད་ཚད་འདི་མ་རན་ག་ཟེར་ཏེ། འཕྲལ་འཕྲལ་སྦེ་ར་ད་སྤྱི་ཚོགས་ནང་ལུ་ཏེ་འཕྲལ་འཕྲལ་སྐབས་གསལ་བསྒྲགས་འདི་ཕུལ། ཏེ་ཞལ་འཆམ་མ་བྱུང་མི་ག་ལས་ཏེ་ཕར་འཕུལ་རྐྱབ་འབདཝ་ད་ལུ་འདི་གིས་ཏེ་མཐའ་མཇུག་ཁར་འབདཝ་ད་ལུ་ས་གནས་གཞུང་ལུ་ག་དེ་སྦེ་སྟབས་བདེ་མ་བདེ་ཚུ་ཏེ་བྱུང་དོ་ག་འདི་ཚུ་ཡང་མཁྱེན་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་ང་བཅས་དེ་སྦེ་ཕུལ་དོ་ཞུ་ནི་ལགས། ད་ད་རེས་ཀྱི་ཐད་ཁར་འབད་བ་ཅིན་ཏེ་ནཱ་བཀྲིས་སྒང་རྫོང་ཁག་གི་ཏེ་ཚོགས་འདུ་གི་ཁྲི་འཛིན་ཏེ་གོང་ལུམ་རྒེད་འོག་གི་ཁྲི་འཛིན་ཏེ་ནཱ་སྐལ་བཟང་རྡོ་རྗེ་ཏེ་བྱོན་ཏེ་གིས་སྦེ་བཀའ་དྲིན་ཆེ་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ལགས། དང་པ་ར་ཁྲི་འཛིན་ང་ལུ་དེ་སྦེ་ར་ཞུ་དོ་ལགས། ད་ནཱ་ལུ་ད་རྫོང་ཁག་ཚོགས་འདུ་གི་ཁྲི་འཛིན་སྦེ་ཕྱག་འགན་དང་བསྐོ་བཞག་གནང་འབདཝ་ད་ལུ་ནཱ་གི་འགན་ཁུར་ངོ་མ་ཅིག་དང་པ་ག་ཅི་ཨིན་ན་ཟེར་མི་ཅིག་ལགས། རྫོང་ཁག་གི་ཁྲི་འཛིན་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ད་གཞུང་གི་ཏེ་མ་དངུལ་གནང་མི་ཚུ་ག་ར་ཆ་འཇོག་འདི་ང་བཅས་ར་རྫོང་ཁག་ཚོགས་འདུ་གནང་ཞིནམ་ལས་སྦེ་མཛད་གནང་དགོ་པས་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ར་རྫོང་ཁག་ཚོགས་འདུ་འདི་ད་འགན་ཁུར་ངོ་མ་འདི་ར་དེ་ལས་ཡར་ལས་མ་དངུལ་གནངམ་ད་ལུ་དེ་ལས་རྒེད་འོག་ནང་འཁོད་ནང་ལས་ཕར་ཏེ་ང་བཅས་བཀྲམ་སྟེ་སྦེ་མ་དངུལ་ཚུ་ཕུལ་སྦེ་ཨ་ནི་འབདཝ་ད་ལུ་རྫོང་ཁག་ཚོགས་འདུ་གནང་ཞིནམ་ལས་དེ་ལས་ཁོང་ལུ་འོས་འབབ་ཡོད་ག་མེད་ག་བལྟ་ཞིནམ་ལས་རྐྱངམ་ཅིག་ཏེ་ཕུལ་ནི་གི་ངོ་མ་ངོ་མ་འདི་འདི་མས་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ང་བཅས་ར་ད་གསུང་གྲོས་ག་ཅི་ར་གནང་སྟེ་འབད་རུང་རྫོང་ཁག་ཚོགས་འདུ་ལུ་སྦེ་གནང་དགོ་པས་ལགས། རྒེད་འོག་ཚོགས་སྡེ་ནང་འཁོད་ནང་ལུ་གསུང་གྲོས་གནང་ཞིནམ་ལས་ཏེ་ང་བཅས་ར་ད་སྐབས་སྐབས་སྟབས་མ་བདེཝ་ཚུ་ཁོང་རྒེད་འོག་ཚོགས་སྡེ་ནང་འཁོད་ནང་ལུ་སྦེ་ཏེ་ཁོང་གིས་གྲོས་གཞི་ཐོན་མ་ཚུགས་མི་འདི་ཏེ་ང་བཅས་ར་རྫོང་ཁག་ཚོགས་འདུ་ལུ་སྦེ་གསུང་གྲོས་གནང་དགོཔ་འདི་ཏེ་རྫོང་ཁག་ཚོགས་འདུ་ལུ་གནང་ཞིནམ་ལས་ཏེ་རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་ང་བཅས་ར་ཐག་བཅད་སྦེ་ཏེ་ག་ཅི་འབད་བ་ཅིན་དྲག་ག། གཞུང་གི་ཁ་ཐུག་ལས་འདི་ག་ང་བཅས་ར་གཞུང་གི་ཁ་ཐུག་ལས་ད་རྫོང་ཁག་ལུ་ཚོགས་འདུ་གནངམ་ད་ལུ་ད་སོ་ནམ་གྱི་སྐོར་ལས་སྦེ་གསུང་གྲོས་ཅིག་བྱུང་པ་ཅིན་ཏེ་སོ་ནམ་འགོ་དཔོན་ཚུ་འདུག། དེ་ནང་འཁོད་ནང་ལས་ང་བཅས་ར་རྫོང་བདག་གིས་དབུ་གཙོས་ཏེ་གིས་སྦེ་གཞན་ལྷན་ཁག་གི་ད་གཞན་ལས་སྡེ་ཁག་གི་འགོ་དཔོན་ཚུ་འདུག་པ་ལགས། ཏེ་ཨ་ནི་འབད་ཞིནམ་ལས་ང་བཅས་ར་རྫོང་ཁག་ནང་འཁོད་ནང་ལུ་དེ་ང་བཅས་གསུང་གྲོས་གནང་ཞིནམ་ལས་ཏེ་ཨ་ཕི་ནང་ལུ་གསུང་གྲོས་ལེ་ཤ་སྦེ་གནང་ཞིནམ་ལས་དེ་ལས་གྲོས་གཞི་ཐོན་ཏེ་གིས་སྦེ་ཏེ་ཨ་ནི་བཟུམ་མའི་གསུང་གྲོས་གནང་ས་ས་གོ་ཅིག་མས་ཟེར་ཞུ་ནི་ལགས། ཅིག་ཏེ་ཅིག་འདི་ད་སྐབས་སྐབས་འདི་ང་བཅས་རྫོང་ཁག་ཚོགས་འདུ་ནང་ལུ་ཡང་ང་བཅས་ཀྱིས་འདི་ག་སྐབས་སྐབས་ང་བཅས་ར་གྲོས་གཞི་ཚུ་ཐོན་མི་ཚུགས་པས་ཟེར་ཞུ་ནི་ལགས། ཨ་ནི་ག་ང་བཅས་ར་གྲོས་གཞི་ཚུ་ཐོན་མ་ཚུགས་པ་ཅིན་འདི་ཡང་ཡིག་ཐོག་ཐོག་ལུ་བཀོད་སྦེ་ཞིནམ་ལས་ཏེ་ལྷན་ཁག་ལུ་ཕུལ་ནི་གི་ཏེ་དབང་ཚད་འདི་ཨ་ཕི་ནང་ལས་རྐྱངམ་ཅིག་འདུག་ཟེར་ཞུ་ནི་ལགས། དེ་ལས་ད་སྟབས་མ་བདེཝ་ཚུ་སེལ་ས་གི་ས་གོ་ངོ་མ་འདི་ར་རྫོང་ཁག་ཚོགས་འདུ་གནང་ས་ལུ་ཨིན་མས་ཟེར་ཞུ་ནི་ལགས། ལགས། ད་ཅི་ད་རྫོང་ཁག་ཚོགས་འདུ་འདི་ལོ་གཅིག་ནང་ལུ་ཏེ་ལན་ཐེངས་གཅིག་དང་གཉིས་ལས་བརྒལ་ཚོགས་ནི་མེདཔ་ད་ལུ་དེ་ནང་ལུ་ཁྲི་འཛིན་སྦེ་སོ་སོ་སྦེ་ར་བསྐོ་བཞག་འབད་དེ་གིས་སྦེ་བཞག་དགོཔ་འདུག་ག་ཟེར་མི་ཅིག་ལགས། ལགས་ལགས། མ་པ་འདི་འདི་ད་ཁྲི་འཛིན་བཞག་དགོཔ་འདི་ཡོད་ག་གོ་སྐབས་ཡོད་ག་ཡོད་ག་མེད་ག་འདི་ང་གིས་ཞུ་ནི་མེད་ཟེར་ཞུ་ནི་ལགས། དེ་རོགས་གཞུང་གི་ཁ་ཐུག་ལས་ག་དེ་ག་དེ་སྦེ་བརྩམས་བརྩམསམ་ཨིན་ན་ག་དེ་སྦེ་ཨིན་ན་ཁོང་རའི་ཁ་ཐུག་གི་ལེགས་ཤོམ་སྦེ་གསན་གནང་གནང་ཚརཝ་ཅིག་ཡོདཔ་འོང་ཟེར་ཞུ་ནི་ལགས། ད་ཨིན་དེ་འབད་རུང་ང་བཅས་ར་ཁྲི་འཛིན་ཅིག་མཛད་པའི་སྒང་ལས་རྫོང་ཁག་ཚོགས་འདུ་ནང་འཁོད་ནང་ལུ་ད་ག་ཅི་ར་གསུང་གྲོས་གནང་སྟེ་འབད་རུང་ཨ་ཕི་ནང་ལུ་འགོ་དཔོན་ཅིག་མེད་པ་ཅིན་ཏེ་ཨ་ནི་གི་འགོ་དཔོན་ཅིག་མེད་པ་ཅིན་ཏེ་ཅིག་ཐོན་མི་ཚུགས་པས་ལགས། ཏེ་འགོ་དཔོན་ཅིག་ཡོད་པ་ཅིན་རྐྱངམ་ཅིག་ད་ལགས་ད་ཡར་ལས་ཁྲི་འཛིན་ཁོ་གིས་མཛད་གནངམ་ཨིན་མས། ད་ཁྲི་འཛིན་གྱིས་སྦེ་ཏེ་གསུང་གྲོས་ཡར་ལས་སྟབས་བདེཝ་མ་བདེཝ་ཚུ་ག་ར་ཁྲི་འཛིན་གྱིས་སྦེ་དབྱེ་བ་ལེགས་ཤོམ་སྦེ་དཔྱད་ཞིནམ་ལས་དཔྱད་ཚུགས་པ་ཅིན་ལེགས་ཤོམ་སྦེ་དཔྱད་ཞིནམ་ལས་དེ་ལས་གྲོས་གཞི་འདི་ཨ་ཕི་ནང་རྐྱངམ་ཅིག་ཐོན་ཚུགས་པས་ཟེར་ཞུ་ནི་ལགས། ཏེ་ཁྲི་འཛིན་ཅིག་མེད་པ་ཅིན་ཕར་རྒཔོ་གཞན་མི་རྒཔོ་འདི་གིས་སྐད་རྐྱབ་འོང་། གཞན་མི་ཚོང་དེ་ལས་སྐད་རྐྱབ་པའི་སྒང་ལས་ཏེ་བློ་འདི་ཅིག་ཐོན་མི་ཚུགས་ཟེར་ཞུ་ནི་ལགས་ང་འབད་བ་ཅིན། ལགས། ད་ཅི་ད་ནཱ་ཁྲི་འཛིན་ཅིག་འབད་བའི་སྒང་ལས་མང་ཤོས་ཅིག་རྫོང་ཁག་ནང་ལུ་ཏེ་བཞུགས་དཔ་འབད་བ་ཅིན་ཏེ་རྒེད་འོག་ཏེ་དང་པ་འདི་ཏེ་བཙག་འཐུ་འདི་རྒེད་འོག་ནང་ལས་གྲུབ་འབདཝ་ད་ལུ་རྒེད་འོག་གི་མི་སེར་ཚུ་ལུ་ཕྱག་ཞབས་ཏོག་ཞུ་ད་ལུ་ཏེ་སྟབས་བདེ་མ་བདེཝ་མི་ཐོནམ་མས་ག་ད་ལགས། ལགས་སོ་བཀའ་དྲིན་ཆེ་ལགས། ད་ང་ར་འབད་བ་ཅིན་ད་ང་བཅས་ཀྱི་རྫོང་ཁག་ཚོགས་འདུ་ཚོགས་ང་ར་ཁྲི་འཛིན་ཅིག་ཨ་ཕི་ནང་ལས་བཙག་འཐུ་གྲུབ་ཞིནམ་ལས་ང་བཅས་རྫོང་ཁག་ཚོགས་འདུ་འདི་རྫོང་ཁག་ཚོགས་འདུ་ཚོགས་ཞིནམ་ལས་དེ་ལས་རྫོང་ཁག་ཚོགས་འདུ་ཐེངས་གསུམ་པ་ཚོགས་པའི་སྒང་ལས་ཏེ་ང་ར་ང་བཅས་ར་ཐག་བཅད་ད་ཡི་ལགས། ཏེ་ད་ཧབ་ཏ་རེ་རེ་ནང་ཁྲི་འཛིན་གྱིས་ཕར་རྫོང་ཁག་གི་ཡིག་ཚང་ནང་ཁྲི་འཛིན་གྱི་ཡིག་ཚང་ནང་ལུ་ཞག་གཉིས་གཉིས་ང་བཅས་ར་ཕར་ཕྱག་ཞུ་ནི་སྦེ། དེ་ལས་ཁྲི་འཛིན་འོགམ་གིས་ཞག་ཉིནམ་གཉིས་ཕྱག་ཞུ་ནི་སྦེ་ཨ་ནི་སྦེ་ང་བཅས་འདི་ནང་ལས་བཟོ་སྟེ་ཡོད་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ང་བཅས་ར་གིས་ད་སྐབས་སྐབས་ང་ཕར་འགྱོ་སྦེ་ཁྲི་འཛིན་འབད་བ་ལས་གནམ་མེད་ས་མེད་ལཱ་ཤུགས་འདི་མི་ཐོནམ་མས་ལགས། ད་ཏེ་སྐབས་སྐབས་རྒེད་འོག་ལུ་སྟབས་མ་བདེཝ་བྱུངམ་ད་རྐྱངམ་ཅིག་ང་བཅས་གསུང་གྲོས་གནང་ས་སྐབས་ད་གཞུང་དང་སེམས་དང་དྲག་ཤོས་རྫོང་བདག་ལུ་ཡང་ལས་ཁུངས་ཁག་གི་འགོ་དཔོན་ཚུ་དང་གཅིག་ཁར་རྒཔོ་ཚུ་སྟབས་མ་བདེ་བ་ཅིན་ཏེ་ཁོང་གིས་ཕར་འོང་ང་བཅས་ལུ་ཞུ་བ་ཕུལ་ཨ་ནི་འབད་ནི་ཅིག་འདུག་ཟེར་ཞུ་ནི་ལགས། དེ་མེན་ཅིག་མང་ཤོས་ར་ང་འདི་རྒེད་འོག་ནང་ར་མངམ་སྡོད་པས་ཟེར་ཞུ་ནི་ལགས། ད་ཅི་ང་བཅས་ཀྱི་ལོ་རྒྱུས་མང་ཤོས་ཅིག་ར་ད་རྫོང་ཁག་དང་རྒེད་འོག་ནང་ལས་ཕར་འགྱོ་འབདཝ་ད་ལུ་རྫོང་ཁག་ཚོགས་འདུ་ནང་ལུ་གསུང་གྲོས་འདི་མ་བཏུབ་བཏུབ་ན་ དགའ་ཤ་ཚད་མཉམ་གྱི་ཐོག་ལས་ནཱ་འདི་ཚུ་འགྲེལ་བཤད་བསྟན། འགྲེལ་བཤད་འདི་ཚུ་ཕར་ཕུལ་བའི་སྒང་ལས་རྫོང་ཁག་འབད་རུང་འདྲ་ལས་ཚན་ཁག་གི་འགོ་དཔོན་འབད་རུང་འདྲ་ལྷན་ཁག་འབད་རུང་ལས་ཁུངས་འབད་རུང་འདི་ཚུ་གིས་གནམ་མེད་ས་མེད་དང་ལེན་ཅིག་མེདཔ་བཟུམ་སྦེ་ངོས་ལེན་ཅིག་མེདཔ་བཟུམ་སྦེ་གི་ལོ་རྒྱུས་འདི་ལེ་ཤ་ཅིག་ར་ཐོན་དོ། ད་ནཱ་བཀྲིས་སྒང་རྫོང་ཁག་ནང་ལུ་ག་དེ་སྦེ་ཡོད་ལགས། ཨ་ནི་བརྒྱ་ཆ་ལས་བརྒྱ་ཆ་འབད་བ་ཅིན་ཅིག་དག་པ་ཅིག་འདི་ཐོན་ནི་འདུག་ཟེར་ཞུ་ནི་ལགས། སྐབས་སྐབས་ཡང་རྫོང་ཁག་གི་ཁ་ཐུག་ལས་ཡང་ཁོང་ར་ར་ཐུགས་དགྱེས་པས་ན་ཨིན་དེ་འབད་རུང་ང་བཅས་ཀྱིས་དྲན་གསོ་ཕུལ་དོ་ཟེར་ཞུ་ནི་ལགས། ཚར་གཅིག་ཧེ་མ་ང་བཅས་ར་གི་འགྲེལ་བཤད་ཐོན་མི་འདི་ཕར་ཕུལ། ཏེ་མ་བཏུབ་པ་ཅིན་ཏེ་ང་བཅས་ར་གིས་ཚར་གཅིག་ཁ་གིས་སྦེ་ཞུ། ཏེ་དེ་ལས་མ་བཏུབ་པ་ཅིན་དེ་ལས་ང་བཅས་ཡིག་ཐོག་སྦེ་ཕུལ་བའི་སྒང་ལས་ཏེ་འདི་ཆ་དེ་ལས་ཁོང་གིས་ཆ་འཇོག་གནང་མས་ཟེར་ཞུ་ནི་ཟེར་ཞུ་ནི་ལགས། ཏེ་ང་བཅས་ར་ག་ཅི་སྨོ་ཟེར་བ་ཅིན་རྫོང་ཁག་ཚོགས་འདུ་གནང་ཞིནམ་ལས་འགྲེལ་བཤད་ག་ཅི་ར་ཐོན་ཏེ་གིས་སྦེ་ད་འབད་དགོ་ཟེར་བ་ཅིན་ཏེ་ཕྱག་ཞུ་ནི་འདི་རྫོང་ཁག་གི་ཁ་ཐུག་ལས་ཏེ་དྲག་སོང་ད་གི་དབུ་རྩེ་འདི་གིས་སྦེ་ར་ཁོ་ར་གི་ལུ་འགན་ཁུར་འདི་ཁོ་ལུ་ཕོག་པས་པ་ལགས། ད་ང་བཅས་རྫོང་ཁག་ཚོགས་འདུ་ལས་ད་ཨ་ནི་ད་ཨ་ཕི་ནང་ལས་ས་གོ་སྟབས་མ་བདེཝ་ཨ་ནི་བཟུམ་ཅིག་འདུག། ཏེ་ད་རྫོང་ཁག་ཁ་ཐུག་ལས་རྒྱབ་སྐྱོར་ཕུལ་དགོ་པས་ཟེར་བ་ཅིན་དེ་ལས་ཁོང་ཁོ་ར་ཁ་ཐུག་ལས་ཡང་རྫོང་ཁག་ཁ་ཐུག་ལས་ཞལ་ལྕེ་ཞིབ་དཔྱད་ཅིག་གནང་ཟེར་བ་ཅིན་ཁོང་གིས་གནང་དགོཔ་འདི་ཏེ་གལ་ཆེ་བས་ལགས། ཡང་ཨ་ནི་འབད་ཞིནམ་ང་བཅས་ཡིག་ཐོག་ཕུལ་བ་ལས་ཨ་ནི་འབད་བ་ལས་དེ་ལས་རྒྱབ་སྐྱོར་འདི་གནང་མས་ཟེར་ཞུ་ནི་ཟེར་ཞུ་ནི་ལགས། ལགས། ད་ཅི་འདི་ནཱ་ས་གནས་གཞུང་གི་འགོ་ཁྲིདཔ་སྦེ་ཏེ་ལོ་མང་ཤོས་ཅིག་ཕྱག་ཞུ་འབདཝ་ད་ལུ་ད་ཅི་གོང་ལུ་ངོ་སྤྲོད་ལུ་ཞུ་དོ་བཟུམ་སྦེ་ར་ལགས་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་མཛད་ནི་གི་དུས་ཚོད་ཅིག་མ་རན་པས་ག་ཟེར། ཏེ་ཕྱག་ལཱ་གནངམ་ད་ལུ་དེ་ནང་ལུ་སྟབས་བདེ་མ་བདེཝ་གི་ཏེ་གནད་དོན་འདི་མི་ཤར་ག་མནོ་སྟེ་ལགས། འདི་ཧེ་མ་ལས་བརྩམས་བཞག་ནི་འབད་ནི་འདི་གིས་ལགས། ལགས་ལགས། ཨ་ནི་ཡང་ང་ལུ་ད་ང་གིས་ཨ་ནི་རྩོད་བསྡུར་གནང་ས་ལུ་མཇལ་ཡི་ལགས། རྫོང་ཁག་ད་ཨ་ནི་ཊི་ཝི་ནང་ལས་ཕར་ཨ་ནི་འབདཝ་ད་ལུ་དེ་འབདཝ་ད་ང་ར་གི་ང་ར་རྐྱངམ་ཅིག་གི་བསམ་འཆར་ཨིན་ཟེར་ཞུ་ནི་ལགས། ད་ང་བཅས་ར་ས་གནས་གཞུང་གི་ད་བཅའ་ཁྲིམས་ཚུ་ག་ཅི་ར་བཟོ་སྟེ་འབད་རུང་རོགས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་སྐབས་ལུ་བཟོ་གནང་གནངམ་ཨིན་མས་པ་ལགས། ཐུགས་རྗེ་གནམ་མེད་ས་མེད་རྒྱ་ཆེ་ས་ལས་གཟིགས་ཞིནམ་ལས་བཟོ་གནང་གནངམ་ཨིན་མས། ཏེ་ད་ལྟོ་ལ་ལུ་ང་བཅས་ར་ས་གནས་གཞུང་གི་ང་བཅས་ར་བཅའ་ཁྲིམས་དང་ལྟར་དུ་སྦེ་ལཱ་འབད་ར་མ་འབད་བའི་ལེ་ཤ་ཡོད་ཟེར་ཞུ་ནི་ལགས། ད་ཨ་ཕི་དང་ལྟར་དུ་འབད་དགོ་པ་ཅིན་ཁོང་གིས་ཨ་ཕི་དང་ཨ་ནི་བཟུམ་ཅིག་འབད་དགོཔ་འདུག། དེ་འབད་ཞིནམ་ལས་ད་ཨ་ཕི་ནང་མི་འབད་གེ་ཟེར་དོ་ཨ་ནི་བཟུམ་སྦེ་བཞག་བཞགཔ་བཟུམ་ང་གིས་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཨིན་དེ་འབད་རུང་ང་གིས་འབད་བ་ཅིན་འདི་ད་ལྟོ་འཕྲི་སྣོན་གནང་དགོཔ་འདི་མི་མཇལ་ཟེར་ཞུ་ནི་ལགས། ཧེ་མ་ར་ཨ་ཕི་ནང་ས་གནས་གཞུང་ཨ་ནི་ག་ཅི་ལོ་བཅའ་ཁྲིམས་འདི་ལེགས་ཤོམ་སྦེ་ལག་ལེན་འཐབ་ཞིནམ་ལས་ཏེ་ང་བཅས་ད་སྟབས་བདེཝ་དང་མ་བདེཝ་ཚུ་ག་ར་ཨ་ཕི་ནང་བཅའ་ཁྲིམས་ནང་ག་ཅི་འབད་དགོཔ་ཨིན་ན་ཚུ་ག་ར་ང་བཅས་ལག་ལེན་འཐབ་ཞིནམ་ལས་རྐྱངམ་ཅིག་ཏེ་འཕྲི་སྣོན་མཛད་གནང་པ་ཅིན་ག་དེ་སྦེ་འཚམ་ག་ཟེར། འབད་ར་མ་འབད་གི་ད་ཨ་ཕི་ནང་གི་ལྟར་དུ་ས་གནས་གཞུང་གི་བཅའ་ཁྲིམས་ནང་ལྟར་དུ་སྦེ་ལཱ་ག་ནི་འབད་ར་མ་འབད་ལས་ར་ཏེ་ད་རུང་འཕྲི་སྣོན་མཛད་དགོ་པས་ཟེརཝ་ད་ལུ་འདི་ང་ལུ་འདི་དོགས་པ་སྦོམ་སྦེ་ཡོད་ཟེར་ཞུ་ནི་ལགས། ཡང་རོགས་ཡར་ལས་གོང་གི་འགོ་ཁྲིདཔ་ཚུ་གིས་རོགས་ཡར་མི་དབང་མངའ་བདག་རིན་པོ་ཆེ་ཚུ་གིས་རོགས་བཅའ་ཁྲིམས་བཟོ་གནང་མི་འདི་འདི་ལུ་རྐྱེན་བཏབ་པའི་བཟུམ་སྦེ་ང་གིས་མཇལཝ་མས་ཟེར་ཞུ་ནི་ལགས། ང་འབད་བ་ཅིན་འདི་ད་ལྟོ་ལོ་10ནང་འཕྲི་སྣོན་འབད་དགོ་ཟེར་འདི་འདུག་ཟེར་ཞུ་ནི་ལགས། ཨིན་དེ་འབད་རུང་ད་ལྟོ་འདི་ཨ་ཙི་ཅིག་འབད་མ་རནམ་བཟུམ་སྦེ་འགྱོཝ་མས་ལགས། ང་འབད་བ་ཅིན་འདི་ལགས། ཨ་ནི་འབད་བ་ཅིན་ང་རའི་ཁ་ཐུག་ལས་འདི་དོགས་པ་སྦོམ་ཡོད་ལགས། ང་གིས་འབད་བ་ཅིན་འདི་ད་ལྟོ་འབད་དགོཔ་མིན་འདུག་ལགས། ག་ཅི་སྨོ་ཟེར་བ་ཅིན་ཨ་ཕི་ནང་བཅའ་ཁྲིམས་ནང་ཡོད་མི་ཡོད་རེ་ཟེར་ག་ར་ང་བཅས་ཀྱིས་ལག་ལེན་འཐབ་ད་པ་ཅིན་དེ་ལས་རྐྱངམ་ཅིག་ཤེས་ནི་མས་པ་ལགས། ད་སྟབས་བདེཝ་ཨ་ནི་འདུག། ཨ་ནི་ད་ཨ་ཕི་ནང་ལག་ལེན་ར་མ་འཐབ་ལས་ད་རུང་འཕྲི་སྣོན་མཛད་དགོ་པས་ཟེརཝ་ད་ལུ་འདི་དོགས་པ་སྦོམ་ཡོད་ཟེར་ཞུ་ནི་ལགས་ང་ལུ། ཏེ་འདི་ལག་ལེན་མ་འཐབ་མི་གི་འགན་ཁུར་དང་འགན་འཁྲི་ག་ཡོདཔ་གོ་སྨོ་ཏེ་ལགས། ད་ཨ་ནི་འདི་ད་ང་བཅས་གཞུང་གི་ཁ་ཐུག་ལས་ད་ང་བཅས་ད་དཔྱེ་འབད་བ་ཅིན་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས་ཨེ་ཀའུན་ཊེནཊ་ལོ་ཨིན་ཇི་ནི་ཡར་ལོ་ཚུ་ག་ར་རྒེད་འོག་ལུ་བཏང་དགོཔ་ཟེར་ད་ཨ་ནི་མ་བཏང་པ། དེ་ལས་ང་བཅས་ར་རྒེད་འོག་ནང་འཁོད་ནང་ལུ་ལཱ་འབད་དགོཔ་དེ་ལས་ད་ཅི་ནཱ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་ས་གནས་གཞུང་གི་ནང་འཁོད་ནང་ལུ་ད་དཔྱེ་འབད་བ་ཅིན་ད་ང་ནི་རྩིས་འཛིན་པ་འདི་བཏང་པ་ཅིན་ལཱ་མིན་འདུག་ཟེར་མང་ཤོས་འདི་དེ་སྦེ་སླབ་མས་ཟེར་ཞུ་ནི་ལགས། ད་སློབ་གྲྭ་གི་སློབ་གྲྭ་ག་དེ་ཅིག་ང་བཅས་ད་དཔྱེ་འབད་བ་ཅིན་ང་བཅས་བཀའ་དབང་བཟུམ་ཅིག་འབད་བ་ཅིན་སློབ་གྲྭ་ཆུང་བ་ར་ཁག་གསུམ་འདུག། དེ་ལས་གཞན་འདུག། ཨར་ཨེན་ཨར་ལོ་ཨ་ནི་ཚུ་ག་ར་ཨ་ནི་ཚུ་གི་དངུལ་ཕོགས་ཚུ་ག་ར་ང་བཅས་བཀའ་དབང་ལུ་བརྡབ། ཨ་ནི་ང་བཅས་ར་བཀའ་དབང་གི་རྩིས་འཛིན་པ་གིས་སྦེ་ཕར་དང་ཚུར་སྤྲོད་ནི་ཚུ་ཨ་ནི་འབད་བ་ཅིན་ཁོ་ལུ་ལཱ་མ་ཐོནམ་ཡོད་ར་མེད་ལགས། ལཱ་འདི་ཡོད་ར་ཡོད་ཟེར་ཞུ་ནི་ལགས། དེ་འབདཝ་ད་ཕར་ལས་དབང་ཚད་མ་སྤྲོད་པ་ལས་བརྟེན་ཏེ་གིས་སྦེ་ཁོ་ལུ་ད་ཨ་ཕི་འདི་ཕར་གི་ནཱ་གི་ཨར་ཨེན་ཨར་ལོ་སློབ་གྲྭ་གི་སློབ་དཔོན་འཐུས་ཚུ་ཨ་ནི་ཚུ་ག་ར་རོགས་ཕར་ང་བཅས་རྫོང་ཁག་གིས་བྱིན་དགོ་ཟེར་བ་ལས་ཏེ་ནཱ་རོགས་ནཱ་རྩིས་འཛིན་པ་ནཱ་བཏང་སྟེ་འབད་རུང་ཏེ་ཁོ་ལུ་ལཱ་མི་འོང་ནི་མས་པ་ལགས། ཏེ་ཨ་ནི་ཚུ་ག་ར་ནཱ་བཏང་ལཱ་ང་བཅས་ཨ་ནི་བཅའ་ཁྲིམས་ནང་གསེས་ཀྱི་ལྟར་དུ་སྦེ་ཏེ་ལཱ་ཚུ་ག་ར་འབད་ནི་གི་དེ་ལས་ང་བཅས་ནཱ་རྫོང་ཁག་གི་ཁ་ཐུག་ལས་ཏེ་ང་བཅས་ར་རྒེད་འོག་ལུ་གནང་ད་པ་ཅིན་ཏེ་འདི་ལུ་འདི་ང་གིས་འབད་བ་ཅིན་ཏེ་ཨ་ནི་བཅའ་ཁྲིམས་ནང་ཡོད་མི་འདི་ལཱ་འབད་དེ་འབད་མ་ཚུགསཔ་འདི་གིས་མིན་འདུག་ཟེར་ཞུ་ནི་ལགས། ཨ་ནི་ཚུ་ལཱ་ག་ར་འབད་མ་ཚུགསཔ་འདི་མེད་ལགས། ད་རེ་རེ་གཉིས་གཉིས་ཀྱིས་འཐུས་ཤོར་ལགས། དཔྱེ་འབད་བ་ཅིན་ད་ང་གིས་ད་ང་བཅས་ར་ནཱ་སློབ་གྲྭ་སྦོ་ལོགས་ཁར་ང་བཅས་ར་ནཱ་མཐོ་རིམ་སློབ་གྲྭ་མས་ལགས། མཐོ་རིམ་སློབ་གྲྭ་ག་ར་ལེགས་ཤོམ་ཡོད་ཟེར་མེད་པ་ཏེ་ལགས། ཨ་ཕི་ནང་ལས་ཡོདཔ་ཅིག་1700ཅིག་འདུག་སྨོ་ལགས་ལོ། ཨ་ཕི་ནང་ལས་ཨ་ལུ་རེ་རེ་གཉིས་ཆང་འཐུང་སྟེ་སྨྱོ་རྫས་ཟ་སྟེ་མི་ཡོད་ཟེར་ཞུ་ནི་ལགས། དེ་འབདཝ་ད་ཨ་ནི་ཚུ་རེ་རེ་གཉིས་སྨྱོ་རྫས་ཟ་མི་འདུག་ད་ཆང་འཐུང་མི་འདུག་ཟེར་བ་ལས་སློབ་གྲྭ་འདི་མཐོ་རིམ་སློབ་གྲྭ་འདི་སྒོ་བསྡམས་བཞག་པ་ཅིན་མི་བཏུབ་པ་ཏེ་ལགས། ཏེ་ཨ་ནི་མི་ཚུ་ཁོང་ལུ་འདི་ཁྲིམས་འགལ་འདི་བཀལ་དགོ་ལགས། ཏེ་གབ་ཚུ་ཡང་ཏེ་འཐུས་ཤོར་བ་ཅིན་ཨ་ཕི་ནང་ཁྲིམས་འདི་བཅམ་སྟེ་ར་འདུག་ལགས། ཏེ་ཨ་ཕི་ད་ལྟར་དུ་སྦེ་ར་ཏེ་ཨ་ནི་ཚུ་ག་ཅི་ཁར་འབད་རུང་ཏེ་ཨ་ཕི་ལྟར་དུ་སྦེ་མཛད་གནང་པ་ཅིན་འདི་ང་འབད་བ་ཅིན་སྟབས་མ་བདེཝ་མིན་འདུག་ཟེར་ཞུ་ནི་ལགས། ལགས། ད་ཅི་ནཱ་ཁྲི་འཛིན་གྱི་ཁ་ཐུག་ལས་འབད་བ་ཏེ་ཉམས་མྱོང་ཡང་ཡོདཔ་འོང་། ཏེ་ལོ་རྒྱུས་རེ་གོ་དགོ་འོང་། ཏེ་ང་བཅས་ཀྱིས་ག་དེ་སྦེ་གོ་དོ་ཟེར་བ་ཅིན་ལགས། ལོགས་ཅིག་ཁ་ལས་ས་གནས་གཞུང་སྐྱོང་འདི་མི་སེར་ལུ་ཞབས་ཏོག་ཕུལ་ནི་གི་ཐ་སྙད་ཀྱི་གཞུང་ལྟེ་བ་བཟུམ་ཅིག་སྦེ་ལགས། ལོགས་ཅིག་ཁ་ལས་ཡང་ས་གནས་གཞུང་སྐྱོང་ལས་ཁུངས་ཡིག་ཚང་འདི་མིང་རྐྱངམ་ཅིག་སྦེ་འདི་ནང་ལུ་གནམ་མེད་ས་མེད་སྒྲིང་སྒྲིང་ཅིག་བཙུགས་ཏེ་སྒྲིང་སྒྲིང་ཅིག་ཕྱག་ལཱ་གནང་མི་སྒྲིང་སྒྲིང་ཅིག་མེདཔ་བཟུམ་སྦེ་ཏེ་ཨ་ནི་འབདཝ་ད་ལུ་ད་ཏེ་ས་གནས་གཞུང་འདི་ནང་ལུ་རྒྱབ་སྐྱོར་གནམ་མེད་ས་མེད་མ་ཐོབ་པའི་གི་ལོ་རྒྱུས་ཚུ་ཡང་གོ་དོ། འདི་ག་དེ་སྦེ་འདུག་ལགས། ལཱ་འབད་མི་ཚུ་རོགས་སྒྲིང་སྒྲིང་སྦེ་བཟོ་མི་ཚུ་འདི་ལཱ་འབད་དེ་ར་འདུག་ཟེར་ཞུ་ནི་ལགས། རེ་རེ་གཉིས་གཉིས་འདི་སྡོད་འོང་ལགས། ཏེ་ཨ་ནི་སྡོདཔ་ད་ལུ་ཏེ་ཨ་ནི་འདི་ང་བཅས་ཀྱིས་ད་བཀོ་མ་བཞག་པར་འབད་ཞིནམ་ལས་ང་བཅས་ག་ར་རྫོང་ཁག་གི་ཁ་ཐུག་ལས་འབད་དེ་འབད་རུང་རྒྱབ་སྐྱོར་ཕུལ། ང་བཅས་རྒེད་འོག་གཞན་མི་ཆ་རོགས་ཚུ་གིས་འབད་དེ་འབད་རུང་རྒྱབ་སྐྱོར་ཕུལ། ཨ་ནི་འབད་བ་ཅིན་ལེགས་ཤོམ་འགྱོ་ནི་གི་སྲིད་ལགས། ད་ལྟོ་འདི་ང་བཅས་གནམ་མེད་ས་མེད་འཐུས་ཤོར་ཤོར་སྦོམ་ག་ནི་ཡང་མེད་ཟེར་ཞུ་ནི་ལགས། ད་ལྟོ་འདི་ང་བཅས་ག་ར་ང་བཅས་མར་ལས་ད་ལྟོ་གཞི་བརྩམས་པའི་སྒང་འབད་དོ་བ་ལགས། ད་ལོ་རེ་བ་ལོ་རེ་ལེགས་ཤོམ་འགྱོ་དོ་ཟེར་ཞུ་ནི་ལགས། ས་གནས་གཞུང་གི་ད་འགོ་ཁྲིདཔ་ཚུ་ཡང་། ད་ཨ་ནི་འབད་ཞིནམ་ལས་ད་ལྟོ་ལས་གཅིག་དང་གཉིས་ཀྱིས་འཐུས་ཤོར་བའི་སྒང་ལས་ད་ཨ་ནི་མི་བཏུབ་པས་ལོ། ཨ་ནི་མི་བཏུབ་པས། ད་ཨ་ནི་ཚུ་ད་མི་བཏུབ་པས་ཟེར་སླབ་མི་ཚུ་ག་ར་ཕྲང་སྟེ་བཞུགས་དགོ་ལགས། གཞུང་གཡོགཔ་ཚུ་ར་ཨིན་ཟེར་ཞུ་ནི་ལགས། ལགས། མི་སེར་ཚུ་གིས་འདི་ང་བཅས་ད་མི་སེར་ཚུ་གིས་འདི་ཕྲང་སྟེ་བཞུགས་དགོ་ལགས། བི་བི་ཨེསི་ནང་ནམ་དང་ནམ་འབད་དེ་འབད་རུང་ང་བཅས་གཞུང་གི་རྒེད་འོག་གི་ཁ་ཐུག་ལས་ལེགས་ཤོམ་འབད་དོ་ཟེར། མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་གནམ་མེད་ས་མེད་ཐུགས་རྗེ་སྦོམ་གཟིགས་དོ་ཟེར། ང་འདི་གནམ་མེད་ས་མེད་ཉན་ར་མེད་ལགས། བི་བི་ཨེསི་ཨ་ནི་ད་མི་སེར་ཚུ་ལུ་ཨིན་ཊར་བིའུ་གནང་ཨ་ནི་ནཱ་བུ་གིས་ཨ་ནི་ཨིན་ཊར་བིའུ་རེ་གནང་ཨ་ནི་འབདཝ་ད་ལུ་མི་སེར་ཚུ་གིས་ག་ཅི་སླབ་སྨོ་ཟེར་བ་ཅིན་ས་ཡི་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་ང་བཅས་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་ཨིན་ཟེར་ཨ་ནི་ཚུ་སླབ་མི་ཐོནམ་མས་ཟེར་ཞུ་ནི་ལགས། གཞུང་གཡོགཔ་ཚུ་གིས་ག་ཅི་འབད་སྨོ་ལགས། སོ་ཤལ་མི་ཌི་ཡ་ནང་ཨ་ནི་མི་བཏུབ་པས་ལོ། ཨ་ནི་མི་བཏུབ། ད་གནམ་མེད་ས་མེད་འདི་མ་བཏུབ་ཙང་ཙང་མས་ཟེར་ཞུ་ནི་ལགས། ཨ་ནི་ཚུ་ང་བཅས་ཀྱིས་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་ང་གིས་ང་བཅས་ར་རྒེད་འོག་དང་མི་སེར་ཉམ་ཆུང་ཚུ་ལུ་བལྟ་སྟེ་འབད་བ་ཅིན་གནམ་མེད་ས་མེད་ཉན་ར་མེད་ལགས། ང་འདི་ཕྲང་སྟེ་ཞུ་ལེ་ལགས་ཞུ་གེ་ལགས། ལགས་ད་ཁྲི་འཛིན་ད་ད་རེས་དེང་སང་དུས་རབས་21པའི་ནང་ལུ་ད་མང་ཆེ་གིས་མང་ཤོས་ཀྱིས་ར་ག་ཅི་ཏེ་ཞལ་ལས་གསུངམ་སྨོ་ཟེར་བ་ཅིན་ས་གནས་གཞུང་འདི་ཁག་ཆེ་ཟེར་མཁྱེནམ་མས་ཟེར། ཏེ་རྒེད་འོག་དང་སྤྱི་འོག་དེ་ཚུ་ཡར་རྒྱས་གོང་འཕེལ་བཏང་ནི་འདི་ཁག་ཆེ་ཟེར། ཨ་ནི་དང་བསྟུན་ཏེ་གིས་སྦེ་ད་འབདན་ཁྲི་འཛིན་དང་ཁྲི་འཛིན་འོགམ་ཚུ་ཡང་ད་ཤེས་ཚད་ཅིག་འདི་ཡང་སློབ་རིམ་10ཡང་12ཚུ་ཡང་མཐོ་རིམ་ཤེས་ཚད་ཏེ་ད་མཁྱེན་མི་ཚུ་ར་དགོ་པས་ཟེར་བའི་གི་ད་ལོ་རྒྱུས་ནང་ཀ་ལེ་ཤ་ཅིག་ཐོན་དོ། རྩོད་བསྡུར་ཡང་བྱུང་དོ། ཏེ་ནཱ་གི་ཐུགས་བཞེད་ག་དེ་སྦེ། ལགས་ལགས། ཨ་ནི་ཡང་ཁག་གཉིས་སྦེ་མཁྱེན་དགོ་ཟེར་ཞུ་ནི་ལགས། གཅིག་འདི་ག་ཅི་སྨོ་ཟེར་བ་ཅིན་ད་གཞུང་གཡོགཔ་དགོ། གཞུང་གཡོགཔ་ཨ་ནཱ་ས་གནས་གཞུང་གི་རྒཔོ་དང་དམངས་མི་ཚོགས་པ་ཚུ་ག་ར་ཤེས་ཡོན་དགོ་ཟེར་མི་འདི་ག་ར་གཞུང་གཡོགཔ་ཚུ་ར་ཨིན་ལགས། ཆོས་བཏང་མི་ཚུ་ར་ལགས། གཡུས་ཁ་གི་མི་ཚུ་གིས་དེ་སླབ་ར་མི་སླབ་ལགས། གཡུས་ཁ་གི་མི་ཚུ་གིས་འདི་ང་བཅས་ལུ་ལཱ་ལེགས་ཤོམ་འབད་མི་ང་བཅས་ལུ་ལྕོགས་གྲུབ་ཅིག་ཡོད་པ་ཅིན་དེ་གིས་བཏུབ་ར་བཏུབ་ཟེར་མི་འདི་ག་ར་དེ་སྦེ་ཨིན་ཟེར་ཞུ་ནི་ལགས། ཏེ་ད་ལེགས་ཤོམ་འབད་མི་རོགས་ཤེས་ཡོན་མེད་མི་ཚུ་གིས་ཡང་རྒཔོ་ལེགས་ཤོམ་སྦེ་མཛད་དེ་མི་ལེ་ཤ་ཡོད་ཟེར་ཞུ་ནི་ལགས། ཧེ་མ་ཡང་ལེགས་ཤོམ་ཡོད་ལེ་ཤ་ཡོད། ད་རུང་ད་ལས་ཕར་འབད་དེ་འབད་རུང་ཐོན་ཏེ་ར་སྡོད་འོང་ཟེར་ཞུ་ནི་ལགས། ད་གཙོ་བོ་ར་བསམ་པ་འདི་ལེགས་ཤོམ་དགོ་པས་ཟེར་ཞུ་ནི་ལགས། ད་ལྟོ་འདི་ཨ་ནི་ཅིག་ཁར་ལྷོདཔ་ད་ལུ་ད་ང་བཅས་ར་མི་ཡར་རྒས་ཤོས་རྒས་ཤོས་ཡར་འགྱོཝ་ད་ལུ་ཨ་ནི་ཅིག་ཁར་ཤེས་པས་པ་ལགས་ང་བཅས་ཀྱིས། ལགས། མ་པ་ཡོདཔ་ཅིག་ལོ་ཡོདཔ་ཅིག་20དང་25ཨ་ནི་ཅིག་དེ་ཁར་སྡོདཔ་ད་ལུ་འདི་ད་ཨ་ནི་ཨ་རྒས་ཚུ་ག་ནི་མི་ཤེས་ཟེར་ར་སྡོདཔ་མས་པ་ལགས། ཡོདཔ་ཅིག་ཁར་ལགས་ང་བཅས་ར་ཡོདཔ་ཅིག་ལོ་30 40 50ལྷོད་པའི་སྒང་ལས་ཝའི་ད་ཨ་ནི་སྦེ་མེན་པས་ཟེར་མི་འདི་ང་བཅས་ཀྱིས་ཧ་གོ་ཡོད་པ་ལགས། ཨ་ནི་གིས་ར་ད་ང་འབད་བ་ཅིན་འདི་ཨ་ནི་ཤེས་ཡོན་གྱི་ཐད་ཁར་ལྷོདཔ་ད་ལུ་ཤེས་ཡོན་འདི་གནམ་མེད་ས་མེད་ཁག་མི་ཆེ་ཟེར་མནོཝ་མས་ལགས། བསམ་པ་འདི་ར་ཁག་ཆེ་ཟེར་ཞུ་ནི་ལགས། ད་གཞུང་ཞབས་ལུ་ག་དེ་སྦེ་བརྩི་བཀུར་འབད་བའི་ན། དེ་ལས་ང་བཅས་ཀྱིས་ད་ལཱ་འབདཝ་ད་ལུ་ག་དེ་སྦེ་དྭངས་གསལ་ཐོག་ཁར་འབད་ནི་ད་ཨ་ནི་ཐོག་ཁར་ལུ་ར་ཨ་ནི་གིས་ར་གལ་ཆེ་ཟེར་ཞུ་གེ་ཟེར་ཞུ་ནི་ལགས་ང་འབད་བ་ཅིན་ལགས། ད་ཅི་ང་གིས་ཤེས་ཚད་སྐོར་ལས་དེ་སྦེ་ཞུཝ་ད་ལུ་ལགས། ད་ཅི་མ་པ་ནཱ་གི་ད་ཁྲི་འཛིན་གྱིས་མི་མང་ལུ་ཞུ་དོ་བཟུམ་སྦེ་ར་ཨིན་མས། ད་བསམ་པ་སེམས་པ་ཀུན་སློང་ཀུན་སྤྱོད་འདི་ཡང་ཁག་ཆེ། ཨིན་དེ་ག་ར་འབད་རུང་ད་ལོགས་ཅིག་ཁ་ལས་རྩིས་འཛིན་པ་དགོ་ནི་ལོ། བདག་སྐྱོང་དགོ་ནི་ལོ། རྒྱལ་དྲུང་དགོ་ནི་ལོ་ཟེར་ལེ་ཤ་གསུང་ནི་འདུག། དེ་ལས་ལོགས་ཅིག་ཁ་ལས་ད་ཤེས་ཚད་འདི་མི་དགོ་ཟེརཝ་ད་ལུ་རོགས་ཁྲི་འཛིན་དང་ཁྲི་འཛིན་འོགམ་ཚུ་ལུ་ཤེས་ཚད་འདི་ཉམས་མྱོང་མ་ཐོབ་ཐོབ་སྦེ་ཡོདཔ་འདྲཝ་ཅིག་འབད་བ་ཅིན་གཞན་མི་མི་ལེ་ཤ་སྦེ་མི་སྟོབས་བཙུགས་དགོཔ་ཅིག་མིན་འདུག་མེན་ན། དེ་ལས་ ད་ག་ར་རྒཔོ་ཅིག་གིས་ཨ་ནི་མ་རྒྱལ་དྲུང་ཡང་རྒཔོ་གིས་འབད། རྩིས་འཛིན་པ་ཡང་རྒཔོ་གིས་འབད། དེ་ལས་བཟོ་རིག་པ་ཡང་རྒཔོ་གིས་འབད་ད་པ་ཅིན་ཏེ་ངན་ལྷད་གནམ་མེད་ས་མེད་སྦོམ་ཐོན་འོང་ཟེར་ཞུ་ནི་ལགས། ཏེ་ཨ་ནི་རྩིས་འཛིན་པ་སོ་སོ་ཅིག་བཞག། རྩིས་འདི་ད་ང་གིས་མཛད། དེ་ལས་ག་ཅི་ལོ་བཟོ་རིག་པ་འདི་ང་གིས་རྐྱབ། ཨ་ནི་འབད་བ་ཅིན་ད་ཨ་ནི་གཅིག་གིས་གཅིག་རྐྱེན་མཐོང་མས། ཏེ་ཨ་ནི་འབད་བ་ཅིན་ལགས། ད་ཨ་ནི་འདི་ང་འབད་བ་ཅིན་ཨ་ནི་རྒྱལ་དྲུང་དང་རྩིས་འཛིན་པ་ལོ་ཨ་ནི་ཚུ་དགོ་ཟེར་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ག་ར་གཅིག་གིས་འབད་ད་པ་ཅིན་ཕྲང་སྟེ་ར་ཞུ་ནི་ལགས། ཨ་ནི་འབད་བ་ཅིན་སྟབས་མ་བདེཝ་སྦོམ་སྦེ་ར་འབྱུང་ནི་གི་སྲིད་ནི་མས་ཟེར་ཞུ་ནི་ལགས་ང་འབད་བ་ཅིན་ལགས། ལགས་སོ། བཀའ་དྲིན་ཆེ། ད་ལགས་ད་ག་ར་གིས་མཁྱེན་མས་ལགས། དམིགས་བསལ་དུ་ནཱ་ཡང་གསུངས་ཏེ་ད་བཀང་རུམ་གྱི་རྒེད་འོག་འདི་ཨང་དང་པ་བཟོ་ནི་ཟེར་ར་ལགས། ད་ཅི་ནཱ་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་འབདཝ་ད་ལུ་བཀྲིས་སྒང་རྫོང་ཁག་གི་ཏེ་རྒེད་འོག་15འདི་ཧ་ལམ་ག་ཏེ་ཡང་ཏེ་སོ་ནམ་ཞིང་ལམ་འདི་ཚུ་གིས་ཁྱབ། ལ་ལུ་རྩི་ནག་རེ་དང་ག་ར་གོང་འཕེལ་འགྱོ་སྟེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་སྔོན་དང་ཕུ་བཟུམ་སྦེ་མེན་པར་ད་རྒེད་འོག་ལ་ལུ་ཏེ་གཅིག་ཁར་སྦེ་བསྡམ་ནི་གི་དུས་ཚོད་ཅིག་མ་རན་པས་ག་ཟེར་ལགས། ད་ག་ར་ཧེ་མ་བཟུམ་མའི་གི་གནས་སྟངས་ནང་བཞག་ད་འབད་བ་ཅིན་ད་མཐུན་རྐྱེན་འདི་ཁྱབ་ཚར་ནུག། ད་ཁྲེ་ཁྲེ་སྐབས་འདི་ད་ཆུ་ཚོད་1གི་ལམ་ཡང་མིན་འདུག། ལ་ལུ་ཏེ་སྐར་མ་30གི་ལམ་ཡང་མིན་འདུག་ཏེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། འདི་ལུ་ཡང་ད་འདི་ང་ལུ་ཧེ་མ་ལས་ར་ང་ད་འདི་དོགས་པ་ག་དེ་སྦེ་སེལ་ཚུགས་ག་ཟེར། ཏེ་འདི་སྦེ་ར་ང་ར་གིས་ང་ཨ་ནི་སྦེ་ཕྱི་རུ་ཞག་གཉིས་རུང་ང་མནོ་བསམ་བཏང་ནི་ཨིན་ལགས། ང་ད་རིས་ཉིནམ་གཅིག་ལཱ་ག་ཅི་འབད་ཡི་ག་ད་ཕྱི་རུ་ཞག་མ་གཉིས་མ་ལོང་གི་ཧེ་མ་ཚར་ཅིག་ང་ར་ལོག་སྟེ་མནོ་བསམ་བཏང་ནི་ཨིན་ཟེར་ཞུ་ནི་ལགས། ད་ཅི་ང་ག་ཅི་འབད་ཡི་ག། ད་ རེས་ལཱ་ག་ཅི་བཟུམ་ཅིག་སྦེ་འབད་ག། ད་ཨ་ནི་མི་ཨ་ནི་ཨ་ཕི་འདི་དང་གཅིག་ཁར་ད་ང་གིས་བཟོ་ཅིག་སླབ་ཡར་སོངམ་ཅིག་ཨིན་པས། ག་བཟོ་འདི་ག་ཅི་སྦེ་སླབ་སླབ་སྟེ་ཨིན་ན་སྨོ། ད་ཡར་སླབ་སྟེ་ལེགས་ཤོམ་ཡར་སོང་ག་མ་སོང་ག་ར་ང་ར་མནོ་བསམ་བཏང་ནི་ཡོད་ཟེར་ཞུ་ནི་ལགས། ད་རྒེད་འོག་བདམ་ནི་གི་ཐད་ཁར་ལྷོདཔ་ད་ལུ་ང་མནོ་བསམ་གནམ་མེད་ས་མེད་སྦོམ་སྦེ་ར་ང་གིས་ཚར་ལེ་ཤ་ར་མནོ་བསམ་བཏང་ཡི་ཟེར་ཞུ་ནི་ལགས། ད་རྒེད་འོག་བདམ་དགོཔ་ཨ་ནི་སྦེ་བདམ་ནི་ཟེརཝ་ད་ལུ་གཅིག་འབད་བ་ཅིན་ལེགས་ཤོམ་མས་ཟེར་ཞུ་ནི་ལགས། ད་གཅིག་འབད་བ་ཅིན་ཨ་ཙི་ཙི་ལ་ལུ་ལུ་འབད་བ་ཅིན་ཨ་ཙི་སྟབས་མ་བདེཝ་བྱུངམ་ཅིག། སྟབས་མ་བདེཝ་འདི་ག་ལུ་བྱུངམ་སྨོ་ཟེར་བ་ཅིན་ང་བཅས་ད་བཀྲ་ཤིས་སྒང་བཟུམ་ཅིག་ལུ་འབད་བ་ཅིན་རྒེད་འོག་15ཡོད་ལགས། རྒེད་འོག་15ནང་གི་ནང་ལུ་རྒེད་འོག་རེ་རེ་ལུ་གུང་པ་ཉུང་ཤོས་ར་ཡོདཔ་ཅིག་380དེ་ཅིག་ཡོད་ཟེར་ཞུ་ནི་ལགས། མེ་ར་དང་སག་སྟེང་བཟུམ་ཅིག་འབད་བ་ཅིན་ལགས། ཏེ་མང་ཤོས་ཨིན་མི་ཟེར་ང་བཅས་བཀག་ངོ་བཟུམ་ཅིག་འབད་བ་ཅིན་ཡོདཔ་ཅིག་800དེ་ཅིག་ཡོད་ཟེར་ཞུ་ནི་ལགས། གུང་པ་800 900ལང་དོ་ཟེར་ཞུ་ནི་ལགས། ཏེ་ད་རུང་ཨ་ནི་གུང་ཨང་མེད་མི་ལེ་ཤ་ཡོད་ལགས། ཏེ་ཨ་ནི་ཚུ་ག་ར་བསྡོམས་ད་འབད་བ་ཅིན་ཡོདཔ་ཅིག་སྟོང་ཕྲག་ཡང་ཐོན་ག་མི་ཤེས་ཟེར་ཞུ་ནི་ལགས། ང་བཅས་བཀག་ངོ་བཟུམ་ཅིག་འབད། ཏེ་ཨ་ནི་བཟུམ་ཅིག་འབད་བ་ཅིན་ཏེ་རྫོང་ཁག་ལ་ལུ་ནང་རྒེད་འོག་རེ་རེ་ནང་ཉུང་ཤོས་འདི་35གུང་པ་རྒེད་འོག་གཅིག་ལུ་གུང་པ་35འབད་མི་ཡང་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་བལྟ་སྟེ་འབད་བ་ཅིན་བརྡབ་དགོཔ་བཟུམ་ཅིག་སྦེ། ཏེ་ང་བཅས་ནཱ་བཀྲ་ཤིས་སྒང་རྫོང་ཁག་བཟུམ་ཅིག་བལྟ་བལྟ་བ་ཅིན་བརྡབ་དགོཔ་མེདཔ་བཟུམ་ཅིག་སྦེ་ཡང་འགྱོཝ་མས་ཟེར་ཞུ་ནི་ལགས། ཏེ་ཨ་ནི་ཐུགས་བཞེད་གནང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ད་བརྡབ་ར་བརྡབ་དགོ་པ་ཅིན་དང་པ་ར་རྒེད་འོག་ཉུང་ད་བརྒྱ་གཅིག་ལས་ཉུང་ཤོས་ད་གུང་པ་བརྒྱ་གཅིག་ལས་ཉུངམ་ཡོད་པ་ཅིན་བརྡབ་དགོཔ་བཟུམ་ཅིག་ང་གིས་འགྱོཝ་མས་ཟེར་ཞུ་ནི་ལགས། དེ་ལས་རྒེད་འོག་འདི་མ་ཚད་པར་ད་རུང་བརྡབ་ར་བརྡབ་དགོ་པ་ཅིན་ང་བཅས་འབད་བ་ཅིན་དྲུང་ཁག་ཚུ་ཡང་ང་འབད་བ་ཅིན་རེ་རེ་གཉིས་གཉིས་དེ་བདམ་དགོཔ་བཟུམ་སྦེ་འགྱོཝ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ག་འབད་བ་ཅིན་ཝམ་རོང་དྲུང་པ་ལོ་ཁྲིམས་ཞིབ་དྲུང་པ་ལོ་ཟེར་ད་ལྟོ་ལ་ལུ་འཛུལ་ཏེ་འོང་ག་མི་ཤེས། ཁོང་ཨ་ཙི་སེམས་མ་དགའ་སྟེ་འོང་། དེ་འབདཝ་ད་ང་ར་གི་བསམ་འཆར་ཨིན་ལགས། ང་ར་གི་སེམས་ཁར་མནོ་མི་འདི་ཞུ་དོ་ཟེར་ཞུ་ནི། ད་འདི་ག་འབད་བ་ཅིན་ནཱ་ལས་ཁྲིམས་ཞིབ་ལུ་ཝམ་རོང་འགྱོཝ་ད་ལུ་ཞག་གསུམ་གསུམ་དེ་ཅིག་འགོར་འོང་ནི་མས་ལགས། ད་རེས་འབད་བ་ཅིན་ག་རི་ནང་འགྱོཝ་ད་ལུ་གྷན་ཊ་གཅིག་མས་ལགས། ཏེ་ཨ་ནི་ཚུ་དགོཔ་འདུག་ག་ཟེར། ཨ་ནི་ཚུ་ཐུགས་བཞེད་གནང་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ལགས་སོ། ཏེ་གསལ་ཏོག་ཏོ་སྦེ་ར་གསུངས་གནང་ཡི། ད་ཅི་ཁྲི་འཛིན་ལགས། ད་ནཱ་རྫོང་ཁག་ཚོགས་འདུ་གི་ཁྲི་འཛིན་ཅིག་སྦེ་ཕྱག་ཞུ་འབདཝ་ད་ལུ་ཏེ་མ་པ་རྒེད་འོག་ཚུ་ནང་ལས་ཕར་ཡང་མཇལ་མཇལ་འོང་ག་ཡང་མི་ཤེས་ལགས། མང་ཆེ་བ་ཅིག་ད་དཀའ་ངལ་འདི་ག་ཅི་ཐོནམ་ག་ཡང་ཁྲི་འཛིན་ཚུ་གིས་ད་ཚོགས་འདུ་ནང་ལུ་ཞུ་བ་འབདཝ་ད་ལུ་རྒེད་འོག་ཅིག་གི་ནང་ལུ་ག་ཅི་མང་ཆེ་བ་ཅིག་དཀའ་ངལ་འདི་ག་ཅི་ཐོནམ་མས་ལགས། ང་བཅས་ཀྱིས་འབད་མ་ཚུགསཔ་དཀའ་ངལ་འདི་མི་ཐོན་མས་ཟེར་ཞུ་ནི་ལགས། ག་ར་གིས་འབད་ཚུགསཔ་དཀའ་ངལ་ཐོན་མས་ལགས། ཏེ་ད་རེ་རེ་གཉིས་གཉིས་འབད་མ་ཚུགསཔ་ག་ཅི་འདུག་ག་ཟེར་བ་ཅིན་ད་དཔྱེ་འབད་བ་ཅིན་ང་བཅས་སོ་ནམ་ཞིང་ལམ་རེ་བཟོ་འགྱོ་བཟོ་ཐོན་མི་གི་སྐབས་ལུ་ལགས། ཏེ་ཨ་ནི་ས་འདི་ད་དཔྱེ་འབད་བ་ཅིན་ད་ནཱ་ལས་ཕར་ང་ཨ་ནཱ་ལས་ང་བཅས་ད་ཨ་ཕི་གཡུས་སྒོ་གི་དེ་ལས་ང་བཅས་ཀྱི་སོ་ནམ་ཞིང་ལམ་ཐོནམ་མས་པ་ལགས། ཐོནམ་ད་ལུ་ནཱ་གི་ས་གོ་ཅིག་ས་གི་ཨ་ནི་སྦུག་ན་ཕོག་པ་ཅིན་གཞུང་གཡོགཔ་ཚུ་གི་ས་ཡོད་པ་ཅིན་ཏེ་གཞུང་གཡོགཔ་ཚུ་གིས་འབད་བ་ཅིན་ཏེ་ད་ཕར་ལས་ག་རི་ལམ་འཐེན་འབག་དོ་ཟེར་བ་ལས་ཝའི་ངེ་གི་ས་ནང་ལས་འབདན་འབག་ད་མི་ཆོག་མས་ཟེར། ང་ལས་ཡི་གུ་དགོ་མས་ཟེར། ད་ཕར་མི་རོགས་གུང་པ་བརྒྱ་ཅིག་ཡོད་རུང་ཡོད་50ཡོད་རུང་ཡོད། ང་ར་ང་གི་ངེ་གི་ནང་ན་ལས་ཨ་ནཱ་ལས་ས་འདི་འབདན་ཏེ་སྤྲོད་ར་མ་སྤྲོད་མས་ཟེར་ཨ་ནི་ཚུ་སླབ་མི་ཐོནམ་མས་ཟེར་ཞུ་ནི་ལགས། ཨ་ནི་ག་ཨ་ཙི་ཙི་སྟབས་མ་བདེཝ་ཐོནམ་མས། ཨིན་དེ་འབད་རུང་ང་བཅས་ཀྱིས་ཁོང་ལུ་གོ་བ་ལེགས་ཤོམ་སྤྲོད་ཨ་ནི་འབདཝ་ད་ལུ་ཏེ་ཁོ་གིས་གོ་བ་ལེན་ཞིནམ་ལས་དེ་ལས་ང་བཅས་ལུ་ད་ལྟོ་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་ཐོན་ཐིབས་ཏེ་ཅིག་མེད་ཟེར་ཞུ་ནི་ཟེར་ཞུ་ནི་ལགས། ལགས། ད་ཅི་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་ད་ནཱ་བུ་གི་གསུང་གྲོས་ག་དེ་སྦེ་བྱུང་དོ་ང་ཞུ་ནི་མེད་ལགས། ད་ང་མང་ཤོས་ལུ་ར་ང་དེ་སྦེ་ར་ཞུ་དོ་ལགས། ནཱ་ད་རེས་འཆར་གཞི་གི་ལས་སྣ་གི་གོང་འཕེལ་གྱི་ཏེ་ལས་སྣ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་ལགས། ད་ནཱ་གི་རྒེད་འོག་ག་ར་ནང་ལུ་སེལ་ཏེ་ག་ཅི་སྦེ་འདུག་ཟེར་བ་ཅིན་ད་དུས་ཅི་གི་རྩིས་ལོ་གི་ཏེ་མ་དངུལ་འདི་འཆར་དངུལ་འདི་ཐོབ་འབད་བ་ཅིན་ཨིན་ཅི་མིན་ཅི་15ནང་ལུ་ག་ར་འདྲ་མཉམ་སྦེ་བགོ་བཀྲམ་འབད་དགོཔ་བཟུམ་སྦེ་གི། ད་ང་རང་བཞིན་གྱི་བསམ་འཆར་ཨིན་ལགས། དུས་ཅི་རྩིས་ལོ་ནང་ལུ་རྒེད་འོག་གཉིས་དེ་རེ་གདམ་ཁ་རྐྱབ་ག་ར་མ་བཏུབ་བཏུབ་སྦེ་འདི་ནང་བཏང་འབད་བ་ཅིན་ལོག་ཅི་ལོག་ཅི་འབད་དགོཔ་མ་ཐོནམ་བཟུམ་སྦེ་གྲུབ་འབྲས་དང་སྤུས་ཚད་ཡུན་བརྟན་སྦེ་ཏེ་འོང་ནི་བཟུམ་སྦེ་གི་ཚོར་སྣང་བྱུང་འདུག། ཏེ་ད་ག་ར་བགོ་བཀྲམ་འབད་དེ་གིས་སྡོད་དགོ་པ་ཅིན་ནམ་ཚེ་ཚེ་ཏེ་དེ་རྩིས་ལོ་ཨ་རྟག་ར་ནང་ལུ་གཞུང་ལས་ཡང་ཞུ་དགོ་པས་ད་ཕར་ལུ་ཡང་བཏང་དགོ་པས་ཟེར་ཏེ་དེ་སྦེ་ཞུ་ནི་ཨིན་ན་ཟེར་མི་ཅིག་ལགས། ད་གཞན་མི་རྒེད་འོག་ལུ་ང་ཞུ་ནི་མེད་ཟེར་ཞུ་ནི་ལགས། ང་བཅས་ར་རྒེད་འོག་བཟུམ་ཅིག་འབད་བ་ཅིན་ཕྲང་སྟེ་ཞུ་དགོ་ལགས། ད་ང་བཅས་རྒེད་འོག་15གི་ནང་འཁོད་ནང་ལུ་སྤྱི་འོག་གཅིག་ནང་ལཱ་མི་འབད་ཟེར་བ་ཅིན་ཏེ་ཨ་ཕི་ཚོགས་པ་འདི་ར་སྐྱོ་བཟུམ་སྦེ་ང་གིས་འདི་ཨ་ནི་སྦེ་ར་ཚོར་དོ་ཟེར་ཞུ་ནི་ལགས། ལཱ་འབདཝ་ད་ལུ་ང་བཅས་ར་འཆར་གཞི་བརྩམ་ད་ཡང་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཤེས་རིག་དང་ཤེས་རིག་གི་བརྩམ་པ་ཅིན་ད་ཡ་ད་ཡོན་ཕུ་ལ་ཤེས་རིག་ག་ཅི་ཨིན་སྨོ་ཡོན་ཕུ་ལ་འབད་བ་ཅིན་ཡ་སི་ཀུལ་སློབ་གྲྭ་མེན་སྨོ་ལགས། ད་ཨ་ནཱ་ལུ་ག་ཅི་འབད་དགོ་པས་ཨ་ནི་ང་བཅས་ཨ་ནཱ་ཐོ་བཀོད། དེ་ལས་མར་རི་གཙང་དུང་རོང་ཐུང་དེ་ལས་མན་ཐུང་ཁྲ་སྒོམ་ས་ནི་སི་ཀུལ་ཡོད་ས་ག་ར་ང་བཅས་ཐོ་བཀོད་སྦེ་ད་ཤེས་རིག་གི་ཁ་ཐུག་ལས་ལཱ་ག་ཅི་འབད་དགོཔ་འདུག་ཨ་ནི་ང་བཅས་ཐོ་བཀོད་ཞིནམ་ལས་ལཱ་འབད་ཡི་ཟེར་ཞུ་ནི་ལགས། ཏེ་འབདཝ་ད་ལུ་ཏེ་ཨ་ནི་འབད་ཞིནམ་ལས་ང་བཅས་ད་མ་དངུལ་ཚུ་ཡང་ཏེ་ང་བཅས་ལས་བགོ་བཀྲམ་འདྲ་འདྲ་སྦེ་ར་འབད་དོ་ཟེར་ཞུ་ནི་ལགས། ད་ཡར་ཁྱིམ་རྐྱབ་དགོ་པ་ཅིན་ཨ་ཙི་མང་སུ་ཅིག་བཞག། ཏེ་མར་ཆབ་གསང་རྐྱབ་དགོ་པ་ཅིན་ཨ་ཙི་ཉུང་སུ་ཅིག་བཞག། ཏེ་ཨ་ནི་ང་བཅས་བཟོ་རིག་གི་ཁ་ཐུག་ལས་ཏེ་མ་དངུལ་འདི་ག་ར་བཟོ་རིག་གི་རྩིས་ཁྲ་ལུ་ཐོནམ་མས་ལགས། ཨ་ནི་གི་ཐོག་ལུ་སྦེ་ར་བཞག་དོ་ཟེར་ཞུ་ནི་ལགས། དེ་འབདཝ་ད་ང་གིས་ད་སྤྱི་འོག་ནང་ལུ་ད་ཨ་ཕི་སྤྱི་འོག་གཅིག་ནང་ལཱ་བྱིན་ར་ལཱ་ཡོད་ར་མེདཔ་སྦེ་སྡོད་པ་ཅིན་ང་ར་རྒཔོ་ཅིག་འབདཝ་ལས་བརྟེན་ཏེ་གིས་སྦེ་ ང་ཡང་ཨ་ཙི་བློ་མི་བདེ་ཟེར་ཞུ་ནི་ལགས། གཞན་མི་ཚུ་ག་ར་སྤྱི་འོག་ནང་ཕར་ལཱ་འབད་ཨ་ནི་འབདཝ་ད་ལུ་མར་ཚོགས་པ་འདི་གིས་ཨ་ཕི་ཚུ་ག་དེ་ར་ག་དེ་ཅིག་ར་ཁོ་ཆང་འཐུང་སྟེ་ཏེ་སྐྱོ་ཤས་ཅིག་སྦེ་སྡོད་དེ་འབད་རུང་ཏེ་ལཱ་ཅིག་འདི་ད་ཤེས་རིག་གི་ཁ་ཐུག་ལས་མར་ཁྱེད་སློབ་གྲྭ་ཡོད། སློབ་གྲྭ་ནང་ག་ཅི་བཟོ་དགོཔ་ཨ་ནི་འདི་ཁྱེད་ཤེས་ར་ཤེས་དགོ་ཟེར་སླབ། ང་བཅས་ཀྱིས་དེ་སྦེ་ར་སླབ་དོ་ཟེར་སླབ་སྟེ་ང་བཅས་གསུང་གྲོས་གནང་ཞིནམ་ལས་ཏེ་ལཱ་འབད་དོ་ཟེར་ཞུ་ནི་ལགས། དེ་འབདཝ་ད་ང་བཅས་འདྲན་འདྲ་སྦེ་བགོ་སྟེ་གིས་སྦེ་ཏེ་ཨ་ནི་སྦེ་འབད་ནི་འདི་མེད་ཟེར་ཞུ་ནི་ལགས། དེ་འབདཝ་ད་ལཱ་རེ་རེ་འདི་ཏེ་ར་ལེན་ར་ལེན་ཞིནམ་ལས་འབད་ར་འབད་བཅུག་པས་ཟེར་ཞུ་ནི་ཟེར་ཞུ་ནི་ལགས། ལགས། ད་ཆང་ཟེར་ཏེ་སྨྱོ་ཆང་འདི་ལེ་ཤ་ཅིག་ར་ཐོན་དོ་ལགས། ད་ང་རའི་ཁ་ཐུག་ལས་ད་རྫོང་ཁག་གཞན་མི་ནང་དེ་སྦེ་ར་ཨིན་མས་ལགས། ནཱ་བཀྲིས་སྒང་རྫོང་ཁག་ནང་ལུ་ཡང་ང་བཅས་མང་ཤོས་ཅིག་ལོ་རྒྱུས་ག་དེ་སྦེ་གོ་དོ་ཟེར་བ་ཅིན་མང་ཤོས་ཀྱིས་ར་སྨྱོ་ཆང་འདི་ཏེ་མི་བཙོང་མས་ག་ཟེར་བ་ཅིན་ག་ར་གིས་བཙོང་མས་ཟེར། ཆོག་ཐམ་འདུག་ག་ཟེར་བ་ཅིན་འདི་མིན་འདུག། འདི་མེདཔ་ད་ར་གཞུང་གི་ཏེ་མ་དངུལ་གཞུང་ལུ་ཏེ་མ་དངུལ་ཏེ་འོང་འབབ་ནང་ལུ་ཏེ་ཕན་ཐོགས་དོ་ག་ཟེར་མ་ཐོབ་བཟུམ། ད་ཨ་ནི་འདི་དཀའ་ངལ་སྦོམ་ཤོས་ཅིག་ཡོདཔ་འདི་འདི་ག་ཏེ་ར་ལོ་རྒྱུས་ཐོན་དོ་ལགས། ཏེ་ནཱ་དམིགས་བསལ་དུ་རྐང་ལུམ་ནང་གནམ་མེད་ས་མེད་ཡོད་པའི་ལོ་རྒྱུས་གོ་ཡི་ལགས། ལགས་སོ་ལགས། བཀའ་དྲིན་ཆེ་ལགས། མ་པ་ཚོང་ཁང་ནང་གི་ནང་ལས་ཕར་དེ་ལས་བཙོང་ཐངས་མི་ཆོག་ཟེར་ཏེ་ལག་ཁྱེར་ཡོད་མི་འདི་ག་ཡང་མེད་ཟེར་ཞུ་ནི་ལགས། ག་ར་མེད་ལགས། ཨིན་དེ་འབད་རུང་རེ་རེ་གཉིས་ཀྱིས་བཙོང་དོ་ཡོདཔ་འོང་ནི་མས། སྐབས་སྐབས་ང་བཅས་ཀྱིས་གོཝ་ད་ལུ་འདི་འཕྲལ་ལས་ར་ང་བཅས་ད་དྲི་བ་རེ་དྲིས་ཨ་ནི་འབད་དོ་ཟེར་ཞུ་ནི་ལགས། དེ་མ་ཚད་པར་གཡུས་སྒོ་ནང་ལས་ཕར་འབད་དེ་འབད་རུང་ཏེ་གཡུས་ཁ་ལུ་མི་ཚུ་ལུ་ང་གིས་ཁོང་ལུ་གོ་བ་སྤྲོད་པས་ལགས། ཁྱེད་ཀྱིས་ཆང་བོ་ཏོལ་གཅིག་གི་དོན་ལས་ཁྱེད་ག་དེ་ཅིག་ཐོབ་ག་དེ་ཅིག་ཐོབ་སྨོ་ཟེར་ 50 60 ཐོབ་ཟེར་སླབ་མས་ལགས། ཏེ་ཨ་ནི་བཙོང་ཞིནམ་ལས་ཁྱེད་ཨ་ལུ་སློབ་གྲྭ་ཨ་ལུ་ཚུ་ལུ་སྤྲོད་ད་པ་ཅིན་ཁྱེད་ཏི་རུ་50་གི་དོན་ལས་ཨ་ལུ་ཨ་ཕི་ཨ་ལུ་འདི་མེདཔ་བཏང་བ་ལས་འདི་ཁྱེད་མ་བཙོང་པ་ཅིན་དྲག་ཟེར་མི་འདི་ང་གིས་གོ་བ་དེ་སྦེ་ར་སྤྲོད་དོ་ཟེར་ཞུ་ནི་ལགས། ཚོང་པ་ཚུ་འབད་དེ་འབད་རུང་འདྲ་གཡུས་ཁ་ཨ་ནི་ཚོང་སློབ་གྲྭ་གི་སྦོ་ལོགས་ཁ་ལུ་ཚོང་གཡུས་སྒོ་གི་མི་ཚུ་ལུ་ཡང་དེ་སྦེ་ར་གོ་བ་སྤྲོད་དོ་ཟེར་ཞུ་ནི་ཟེར་ཞུ་ནི་ལགས། ད་ཆང་གི་ཐད་ཁར་ལྷོདཔ་ད་ལུ་ཏེ་སྟབས་མ་བདེཝ་འདི་འབྱུང་ནི་འདི་བྱུངམ་མས་ཟེར་ཞུ་ནི་ལགས། ཨིན་དེ་འབད་རུང་ད་ལོ་གཉིས་དེ་ཅིག་ཡར་སོ་ཡི་ལགས། ཆང་འདི་གནམ་མེད་ས་མེད་མར་ཕབ་ཡར་སོ་ཡི་ཟེར་ཞུ་ནི་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་རྐང་ལུང་རྒེད་འོག་བཟུམ་ཅིག་འབད་བ་ཅིན་ལགས་ང་གིས་དེ་ལས་ལོ་ཆེན་ལོ་དེ་ལས་ནཝ་ཚཝ་ལོ་ཨ་ནི་ནང་ས་ལོ་ཨ་ནི་བཟུམ་ལུ་བི་ཡར་ལོ་ཆང་ལོ་ཟེར་ཨ་ཙི་ཙི་ག་དེ་དྲག་དྲག་ཏེ་ཅིག་མ་གནང་ཟེར་མི་འདི་ང་གིས་གོ་བ་སྤྲོད་ཞིནམ་ལས་ང་བཅས་ར་ཁོང་སྤྱི་འོག་ནང་འཁོད་ནང་ལས་ཕར་འགྱོ་སྦེ་མི་འཛོམས་འདུ་ཅིག་བསྐོང་། དེ་ལས་ཁོང་ར་གཅིག་ཁར་སྡོད་ཞིནམ་ལས་ཏེ་ང་བཅས་ཀྱིས་འདི་ཚུ་ང་བཅས་ར་ད་ཁོང་དང་གཅིག་ཁར་ཁྲིམས་ཅིག་ར་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་བྱིན་ཐབས་མ་ཆོག་པས། ཏེ་བྱིན་ད་པ་ཅིན་ནཝ་ཚཝ་རེ་སྦེ་ཨ་ནི་ཆང་ལོ་བི་ཡར་ལོ་ཟེར་བྱིན་ད་པ་ཅིན་ཨ་ཙི་ཙི་ང་བཅས་ཀྱིས་ད་ཏེ་ཉེས་ཁྲིམས་ཅིག་བཟོ་སྦེ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ཟེར་ཞུ་ནི་ལགས། ཏེ་འདི་རོགས་རྩ་ཁྲིམས་ཆེན་མོ་དང་འགལ་བ་མིན་འདུག་ག། ད་ར་རོགས་གཞི་རྟེན་ཐོབ་དབང་འདུག་པ་ད་ལགས། ལགས་ལགས། མ་པ་ཨ་ནི་འདི་ནཱ་གི་འདི་ནི་འདི་ཨིན་ནི་འདི་ཨིན་མས་ལགས། ཨིན་དེ་འབད་རུང་ད་མི་སེར་ང་བཅས་རང་གི་རྒེད་འོག་གི་མི་སེར་ཚུ་མེདཔ་འགྱོ་འགྱོ་བ་ལས་འདི་ལེགས་ཤོམ་སྦེ་སྡོད་པ་ཅིན་ཨ་ཙི་ལེགས་ཤོམ་འོང་ནི་མས་ཟེར་མི་འདི་ང་བཅས་རའི་སེམས་ཁར་འདི་ད་བརྗེད་ད་དགོ་པས་ལགས། ད་ཆང་གིས་མི་ག་ར་མེདཔ་ཐལ་སོང་པ་ཅིན་ཏེ་རང་རྒེད་འོག་ལུ་གནོད་ནི་མས། གཞུང་ལུ་གནོད་ནི་མས། ཏེ་ག་ར་ལུ་གནོད་ནི་མས་པ་ལགས། གཞུང་ལུ་ག་དེ་སྦེ་གནོད་ནི་མས་ཟེར་བ་ཅིན་ད་སྨན་ཁང་ནང་འགྱོ་བ་ལས་ད་ཨ་ནི་ཁོ་ཆང་གིས་ཨ་ནི་ནང་ན་གློ་མཆིན་ཚུ་མེདཔ་བཏང་ད་པ་ཅིན་ཏེ་སྨན་ཁང་ནང་འགྱོ་གི་ཁོ་གི་སྨན་གྱི་གཞུང་གི་མ་དངུལ་ལས་མང་སུ་ཅིག་འགྱོ་ནི་མས་ལགས། ཏེ་ག་དེ་དྲག་ང་བཅས་ཡང་ར་མེདཔ་བཟོ་ནི་འདི་རྩ་ལས་ང་བཅས་བཟོ་ཡང་མི་ཚུགས། ཏེ་བཟོ་ཡང་བཟོ་ནི་གི་སེམས་ཡང་མེད་ཟེར་ཞུ་ནི། ག་དེ་དྲག་དྲག་མར་ཕབ་ནི་གི་འདི་ང་བཅས་ཀྱིས་གཙོ་བོ་བཏོན་དོ་ཟེར་ཞུ་ནི་ལགས། ལགས། ད་ཁྲི་འཛིན་ད་ང་རའི་ཁ་ཐུག་ལས་དྲི་བ་མེད་ལགས། ད་མཐའ་མཇུག་ཁར་ད་རུང་ར་ནཱ་ཁྲི་འཛིན་ལས་བརྟེན་ཏེ་སྦེ་གི་རྫོང་ཁག་ཚོགས་འདུ་ལས་བརྟེན་སྦེ་གི་ད་རྒེད་འོག་གི་ག་ཅི་ར་འབད་རུང་ད་གོ་སྐབས་ད་ནཱ་ལུ་ཕུལ་གེ་ད་རུང་ལགས། ཁྲི་འཛིན་ཅིག་སྦེ་ཨ་ནི་འབདཝ་ད་ལུ་ཏེ་ང་བཅས་ར་རྒེད་འོག་15་གི་རྒཔོ་ཡོངས་ལུ་ད་དམངས་མི་ག་ར་ལུ་ང་རའི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་གི་ད་ལྟོ་གོ་སྐབས་ཅིག་མས་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ང་ར་ཡར་ཁྲི་ཐོག་ཁར་སོང་རྫོང་ཁག་ཚོགས་འདུ་གནངམ་ད་ལུ་ཁྲི་ཐོག་ཁར་འདི་ང་ར་གི་ཁར་ཡར་ལས་བཞུགས་མི་ཚུ་ང་ར་གི་མནོ་བསམ་ལེགས་ཤོམ་འདུག། ཁོང་ར་མར་རྩོད་བསྡུར་གནང་། དེ་ལས་ང་ར་གིས་ཐག་ལེགས་ཤོམ་སྦེ་བཅད་པ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ལེགས་ཤོམ་འགྱོ་ཡི་ཟེར་ཞུ་ནི་ཟེར་ཞུ་ནི་ལགས། ཏེ་འདི་ལུ་ཏེ་བཀའ་དྲིན་དགའ་ཚོར་འདི་ང་བཅས་རྫོང་ཁག་ཚོགས་འདུ་གི་འཐུས་མི་ཡོངས་ལུ་བརྩམ་དགོ་ཟེར་ཞུ་ནི་ལགས། ཏེ་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ་ཟེར་ཞུ་ནི་ལགས། དེ་མ་ཚད་པར་ང་བཅས་ར་ད་རྫོང་ཁག་བཀྲིས་སྒང་རྫོང་ཁག་གི་དྲག་ཤོས་རྫོང་བདག་གིས་དབུ་གཙོས་ཏེ་གིས་སྦེ་དེ་ལས་ང་བཅས་ར་ནཱ་ལུང་ཕྱོགས་དང་ལས་སྡེ་ཁག་གི་འགོ་དཔོན་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་གེ་ཟེར་ཞུ་ནི་ལགས། ཁོང་ར་གི་ཁ་ཐུག་ལས་ང་བཅས་ལུ་སྟབས་མ་བདེཝ་རེ་རྩོད་བསྡུར་རེ་གནང་ཨ་ནི་འབདཝ་ད་ལུ་ཁོང་ར་གི་ཁ་ཐུག་ལས་ང་བཅས་ལུ་ཏེ་གོ་ཤེས་སྟབས་མ་བདེཝ་འདི་ཁོང་གི་ཁ་ཐུག་ལས་ལེགས་ཤོམ་སྦེ་སེལ་གནང་མི་འདི་ལུ་ཡང་ཏེ་བཀའ་དྲིན་ཆེ་ཟེར་ཞུ་གེ་ཟེར་ཞུ་ནི་ལགས། ཨ་ནི་འབད་ཞིནམ་ལས་ད་ལྟོ་གོ་སྐབས་མས། ཏེ་ག་ར་ལུ་རྫོང་ཁག་ཚོགས་འདུ་གི་འཐུས་མི་ཡོངས་དང་དེ་ལས་ང་བཅའ་མར་གཏོགས་མི་ཡོངས་ལུ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་བསམ་གྱིས་མ་ཁྱབ་པ་ཡོད་ཟེར་ཞུ་ནི་ཟེར་ཞུ་ནི་ལགས། ད་ང་བཅས་ར་སྟབས་མ་བདེཝ་འདི་ཏེ་སྐབས་སྐབས་བྱུང་དོ་ལགས། རྩོད་བསྡུར་གནངམ་ད་ལུ་ཏེ་དེ་འབདཝ་ད་ང་རའི་ཁ་ཐུག་ལས་ཁོང་ལུ་ནམ་དང་ནམ་འབད་དེ་འབད་རུང་ང་གིས་ཡར་ལས་ང་བཅས་ར་རྫོང་ཁག་ཚོགས་འདུ་གནངམ་ད་ལུ་ང་གིས་ཞུ་ཡི་ལགས་ཁོང་ལུ། རྩོད་བསྡུར་ག་དེ་ཅིག་གནང་སྟེ་འབད་རུང་རྫོང་ཁག་ང་བཅས་ར་ཚོགས་འདུ་གི་ཀྲམ་སྡེ་ཁག་ཐད་ཁར་ལྷོདཔ་ད་ལུ་ཚོགས་འདུ་གི་ཁང་ནང་ལུ་རྩོད་བསྡུར་ག་དེ་ཅིག་གནང་སྟེ་འབད་རུང་གཅིག་ཁར་ཇ་འཐུངམ་ད་འདི་གཅིག་ཁར་སྡོད་ཞིནམ་ལས་ཆང་ཇ་འཐུང་དགོ་ཟེར་མི་འདི་ང་ཁོང་ལུ་ལེགས་ཤོམ་དེ་སྦེ་ར་ཞུ་དོ་ཟེར་ཞུ་ནི། ནང་ན་འདི་རྩོད་བསྡུར་ག་དེ་ཅིག་གནང་སྟེ་འབད་རུང་གཅིག་ཁར་གཅིག་ཁར་འཆམ་སྟེ་ར་སྡོད་དགོ་ཟེར། སྟབས་མ་བདེཝ་འདི་བདེཝ་དང་མ་བདེཝ་འདི་ང་བཅས་རྩོད་བསྡུར་མ་གནང་པ་ཅིན་ཏེ་ང་བཅས་ར་གི་ནཱ་ལེགས་ཤོམ་ལམ་ལུགས་ཚུ་ལེགས་ཤོམ་སྦེ་ཧ་གོ་མི་ཚུགས་ཟེར་མི་འདི་ཁོང་ལུ་གོ་བ་སྤྲོད་དོ་ཟེར་ཞུ་ནི་ཟེར་ཞུ་ནི་ལགས། ཏེ་ད་རྫོང་ཁག་གི་ཁ་ཐུག་ལས་ཡང་འབད་དེ་འབད་རུང་ཏེ་སྐབས་སྐབས་ང་ར་གི་ཁ་ཐུག་ལས་རྫོང་ཁག་གི་ཡར་ལས་གསུང་མི་ཚུ་ང་བཅས་ར་གི་ཁ་ཐུག་ལས་ལམ་ལུགས་དང་སྟབས་བསྟུན་སྦེ་འགྱོ་བའི་སྒང་ལས་ཏེ་ཨ་ཙི་སྟབས་མ་བདེཝ་ཡོད་པ་ཅིན་རྫོང་ཁག་ལུ་ལེགས་ཤོམ་སྦེ་ཞུ་འབདཝ་ད་ལུ་སྐབས་སྐབས་རྫོང་ཁག་གི་ཡར་ལས་ཁོང་གིས་འབད་དགོ་ཟེར་མི་འདི་ང་བཅས་འབད་མ་ཚུགས་མི་འདི་ལུ་ཡང་འདི་ལུ་ཡང་ཏེ་དོགས་པ་ཚུ་ཁོང་གི་ཁ་ཐུག་ལས་དོགས་པ་བསྐྱེད་དེ་འབད་དེ་འབད་རུང་ང་ར་གིས་ཕར་ཞུ་བ་ཅིན་ ཏེ་ལེགས་ཤོམ་སྦེ་མཛད། ང་ར་གིས་འབད་བ་ཅིན་ལེགས་ཤོམ་སྦེ་མནོ་བསམ་བཏང་ཞིནམ་ལས་ཏེ་གྲོས་གཞི་ཐོན་ཏེ་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཡང་ཁོང་གི་ཁ་ཐུག་ལས་གནམ་མེད་ས་མེད་ང་ལུ་ཏེ་མ་དགའཝ་འདི་ཆ་ཁྱབ་མི་འོང་ཟེར་མི་འདི་ང་ར་དེ་སྦེ་ར་མནོ་དོ་ཟེར་ཞུ་ནི་ལགས། ཏེ་ཨིན་དེ་འབད་རུང་ད་ལྟོ་ད་ང་ད་རིས་འབདཝ་ད་ལུ་རྫོང་ཁག་ཚོགས་འདུ་གི་ཁྲི་འཛིན་སྦེ་ད་ལོ་10་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་ལུ་ཏེ་ག་ར་གིས་ར་རྒྱབ་སྐྱོར་གནང་སྟེ་ལེགས་ཤོམ་འགྱོ་མི་འདི་ག་ར་ཁོང་གིས་ཁོང་ལུ་ཡང་ཏེ་དགའ་ཚོར་འདི་ཕུལ་དོ་ཟེར་ཞུ་ནི་ཟེར་ཞུ་ནི་ལགས། ང་རའི་ཁ་ཐུག་ལས་གཞན་ཞུ་ནི་མེད་ལགས། གཞན་འདི་ག་ར་ད་ལྟོ་ཚུན་ཚོད་རྒྱབ་སྐྱོར་གནང་མི་འདི་ལུ་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ནཱ་བཀྲིས་སྒང་རྫོང་ཁག་ཚོགས་འདུ་གི་ཁྲི་འཛིན་དང་གཅིག་ཁར་ལུ་ལགས་ཏེ་ང་བཅས་ཀྱིས་དྲི་ལན་འབད་དེ་གིས་སྦེ་ཏེ་མི་མང་ལུ་ཕུལ་མི་འདི་དེ་ཅིག་སྦེ་མཇུག་བསྡུ་ཡི། ཏེ་འདི་དང་གཅིག་ཁར་ཏེ་ནཱ་ཁྲི་འཛིན་ལུ་ཡང་ཅིན་ང་རའི་ཁ་ཐུག་ལས་ཏེ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ལས་རིམ་གཟིགས་མི་ཡོངས་ལུ་ཡང་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ།